ཁྱོད་ཆ་ག་ར་ལང་མི་དགོ་ཟེར། ང་ཁྱོད་ལུ་སྐྱིད་ཏོང་ཏོ་སྦེ་བཞག་འོང་། ང་ལུ་མེདཔ་ག་ཅི། ཁྱིམ་སྒོ་ཁྱིམ་རྡོག་རི་རི། ཁྱིམ་ནང་ཆུ་ཆི་ནི་མེད། དེ་ལས་ཨེར་ཀོན་ཌི་ཤཱན་ཨིན། ང་ངལ་གསོ་ས་གོ་ལུ་ཡར་ནམ་མཁའི་སྐར་མ་མཐོང་། དེ་ལས་ལྷགཔ་ཅིག་ག་ཅི་དགོ་ནི། ཨ་ནཱ་ངེ་གི་ཁྱིམ། ད་ཨེར་ཀོན་ཌི་ཤཱན། དེ་མ་ཚད་ང་གནས་ས་ལས་འདི་ནམ་མཁའི་སྐར་མ་ཡང་མཐོང་སྟེ། ང་སླབ་ཅི་མེན་ན་ང་གི་ཁྱིམ་ནང་འདི་ཆུ་ཡང་ཆི་ནི་མེད་ཟེར། ག་ལས་ཧུ་ཅི་ཁྱེར་གེ། ཕ་ཅ་སི། ཨམ་ཁོ་ཅིག་མ་ཟ། ཕ་ཅ། སོ་རི་སོ་རི། Tolong maaf sini. Na onya ke maden mana wakil.